ལྷོ་མོན་ཁ་བཞིའི་ལྗོངས་འདིའི་སྤྱི་མཐུན་དགེ་བའི་བསོད་ནམས་ཀྱི་ལྷ་སྐལ། འཕགས་མཆོག་སྤྱན་རས་གཟིགས་དབང་སྔགས་འཆང་རྡོ་རྗེ་འཛིན་པའི་ཚུལ་དུ་བྱོན་པ། མཐུ་ཆེན་ཆོས་ཀྱི་རྒྱལ་པོ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་མཆོག། གནས་ཚུལ་གྱི་དབང་དུ་བྱས་ན། གདོད་ནས་སྐུ་བཞིའི་གོ་འཕང་མངོན་དུ་གྱུར་ཏེ། རང་བཞིན་ཆོས་ཀྱི་སྐུ་ལས་མི་གཡོ་བར་བཞུགས་པ་ཞིག། སྣང་ཚུལ་དག་པ་དང་མ་དག་པའི་ཞིང་ལུ་གཟུགས་སྐུའི་བཀོད་པ་བསམ་གྱིས་མི་ཁྱབ་པར་སྤྲུལ་ཏེ། གདུལ་བྱའི་ཁམས་དབང་དང་བསྟུན་པའི་འགྲོ་དོན་མཛད་པའི་ཚུལ་བསམ་གྱིས་མི་ཁྱབ་ཅིག་ཡོད་པའི་ནང་ནས། འཁྲུངས་རབས་ཕུན་སུམ་ཚོགས་པའི་ལོ་རྒྱུས་ནང་ལུ། སྐུ་ཕྲེང་དང་པ་བདེ་བ་ཅན་གྱི་ཞིང་ནང་མགོན་པོ་འོད་དཔག་མེད་ཀྱི་ཐུགས་ཀ་ལས་འཁྲུངས་པའི་སྙིང་རྗེ་གི་རང་གཟུགས་འཕགས་མཆོག་འཇིག་རྟེན་དབང་ཕྱུག་སྤྱན་རས་གཟིགས། སྐུ་ཕྲེང་གཉིས་པ་དེ་ཤམྦྷ་ལ་ཡི་ཞིང་ལུ་རྒྱལ་པོ་རིགས་ལྡན་པདྨ་དཀར་པོའི་སྐྱེ་བ་བཞེས་ཏེ། དུས་འཁོར་གྱི་རྒྱུད་འགྲེལ་བརྩམས་གནང་སྟེ། བྱང་ཤམྦྷ་ལ་ལུ་འགྲོ་དོན་བསྐྱངས། སྐུ་ཕྲེང་གསུམ་པ་དེ་བོད་ཁ་བ་ཅན་དུ་ཆོས་རྒྱལ་སྲོང་བཙན་སྒམ་པོའི་གི་སྐྱེ་བ་བཞེས་ཏེ་བོད་ལུ་སངས་རྒྱས་ཀྱི་བསྟན་པ་བཙུགས། སྤྱན་རས་གཟིགས་སྐུ་ཕྲེང་བཞི་པ་དེ་ཤར་ཕྱོགས་ཟ་ཧོར་གྱི་ཡུལ་ལུ་མཁན་ཆེན་ཞི་བ་འཚོ། སྐུ་ཕྲེང་ལྔ་པ་དེ་རྒྱ་གར་ཁ་ཆེ་གི་ཡུལ་ལུ་གྲུབ་ཆེན་ནཱ་རོ་པ། སྐུ་ཕྲེང་དྲུག་པ་དེ་བོད་ལུ་ཆོས་རྗེ་ཟླ་འོད་གཞོན་ནུ་སྐྱེ་བ་བཞེས་ནི་འབད་བའི་སྐབས་སུ་ཨོ་རྒྱན་རིན་པོ་ཆེའི་ལུང་བསྟན་ལས། ཨོ་རྒྱན་ང་ནི་མཉམ་མེད་ལྷ་རྗེར་སྐྱེས། དག་པའི་རིགས་ལ་དོན་སྒོམ་ཆོས་ཅིག་བྱུང་ཟེར་བའི་ལུང་བསྟན་ནང་ལུ། ཨོ་རྒྱན་པདྨ་འབྱུང་གནས་ང་ཆོས་རྗེ་དྭགས་པོ་ལྷ་རྗེ་གི་སྐྱེ་བ་བཞེས་ཏེ་དྭགས་པོ་བཀའ་བརྒྱུད་ཀྱི་རིང་ལུགས་སྤེལ་གནང་ནི་ཟེར་བའི་ཞལ་བཞེས་གནང་ཡོདཔ་ལས་ཞབས་དྲུང་རིན་པོ་ཆེ་འདི་ཨོ་རྒྱན་རིན་པོ་ཆེའི་ཡང་སྲིད་སྤྲུལ་སྐུ་ཨིནམ་ཡང་གྲུབ་པས། དེའི་ཤུལ་ལས་སྐུ་ཕྲེང་བདུན་པ་འདི་ཉང་སྟོད་རྒྱ་ཡི་རིང་ལུ་དཔལ་ལྡན་འབྲུག་པ་རིན་པོ་ཆེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་སྦེ་བྱོན། དེ་ལས་སྐུ་ཕྲེང་བརྒྱད་པ་མངོན་པར་དགའ་བའི་ཞིང་ལུ་བྱང་ཆུབ་སེམས་དཔའ་སྣང་བ་བདུད་བྲལ་སེམས་དཔའ། སྐུ་ཕྲེང་དགུ་པ་འདི་གངས་ཅན་ཕུ་ལ་ཧ་རི་ལུ་རྒྱལ་བ་ཀུན་དགའ་དཔལ་འབྱོར། སྐུ་ཕྲེང་10པ་འདི་བྱ་ཡུལ་རྒྱལ་པོའི་སྲས་ལུ་གོང་མ་ཆོས་ཀྱི་གྲགས་པ། སྐུ་ཕྲེང་11པ་འདི་ཤར་ཕྱོགས་ཀོང་པོའི་གི་ཡུལ་ལུ་ཀུན་མཁྱེན་པདྨ་དཀར་པོ་སོགས་ཀྱི་སྐུ་ཡི་སྐྱེ་བ་བཞེས་ཏེ་གདུལ་བྱ་རྣམས་ཀྱི་བསམ་པའི་བྱེ་བྲག་དང་བསྟུན་ཡུལ་དུས་ཐ་དད་པར་འགྲོ་དོན་བསམ་གྱིས་མི་ཁྱབ་པར་མཛད་དེ་བྱོན་པའི་ཐ་མ། ཀུན་མཁྱེན་རིན་པོ་ཆེའི་ཞལ་ལས། སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་བདག་དང་དབྱེར་མེད་པའི། ཆོས་ཀྱི་རྒྱལ་པོ་ཞེས་མཚན་རྟགས་བཅས་ཏེ་ལུང་བསྟན་གནང་ནུག། ལུང་བསྟན་འདི་དང་འཁྲིལ་ཏེ་སྐུ་ཕྲེང་12པ་འདི་སྤྱི་ལོ་1594རབ་བྱུང་10པའི་གི་རྒྱལ་བ་ཤིང་རྟ་གི་ལོ་ལུ། བོད་ཆོལ་ཁ་གསུམ་གྱི་ནང་གསེས་དབུས་གཙང་འབྲུག་བྱང་ཆུབ་གླིང་གི་གཞིས་ཀ་སྒར་གྲོང་ལུ། སྲིད་ན་མངོན་པར་མཐོ་བའི་དཔལ་ལྡན་འབྲུག་པའི་གདུང་རབས་ལས་བྱོན་པའི་ཡབ་མི་ཕམ་བསྟན་པའི་ཉི་མ་དང་ཡུམ་སྡེ་པ་སྐྱིད་ཤོད་པའི་སྲས་མོ་བསོད་ནམས་དཔལ་གྱི་བུ་ཁྲིད་གཉིས་ཀྱི་སྲས་ལུ་ངོ་མཚར་བའི་ལྟས་དང་བཅས་ཏེ་སྐུ་འཁྲུངས་ནུག། སྐུ་ན་ཆུང་ཀུའི་སྒང་ལས་བྱིས་པའི་སྤྱོད་པ་སྤངས་ཏེ་སྐྱེས་བུ་དམ་པ་ཡ་རབས་ཀྱི་མཛད་སྤྱོད་དང་མཐུན་པར། མདོ་སྔགས་རིག་གནས་རྒྱ་མཚོའི་ཕ་མཐར་སོན་ཏེ། འཆད་ན་ལེགས་བཤད་བྱེ་བའི་སྒོ་འབྱེད་པ། རྩོད་ན་ཕས་ཀྱི་རྒོལ་བ་བཅོམ་ནུས་པ། རྩོམ་ན་ཐུབ་པའི་དགོངས་པ་ཐོགས་མེད་དུ་བརྒྱུད་ནུས་པའི་ཡོན་ཏན་གྱི་མཁྱེན་པ་རྒྱས་ཏེ་དཔལ་ལྡན་འབྲུག་པའི་གདུང་བརྒྱུད་དང་བླ་ཆེན་རིམ་པར་བྱོན་པའི་འབྲུག་ར་ལུང་མི་འཇིགས་གདོང་ལྔས་བཏེགས་པའི་སེང་གེ་གི་ཁྲི་ལུ་ལྷ་མི་ཀུན་གྱི་བསོད་ནམས་ཀྱི་དཔལ་དུ་ཕེབས་ཏེ་བསྟན་དང་འགྲོ་བའི་དོན་བསྐྱངས་ཏེ་བཞུགས་གནང་གནངམ་ཨིན། དེའི་སྐབས་སུ་ཆོས་སྐྱོང་ཡེ་ཤེས་མགོན་པོ་གིས་ལྷོ་ཕྱོགས་ནགས་མོའི་ལྗོངས་འདི་གདུལ་ཞིང་དུ་ཕུལ་བའི་ཉེར་ལེན་དང་། རང་བྱོན་ཁརྶ་པཱ་ཎིའི་ཐུགས་དམ་གྱི་བརྟག་པ་ལས་ལྗོངས་འདི་དཔལ་ལྡན་འབྲུག་པའི་གདུལ་ཞིང་དུ་བབས། ཨོ་རྒྱན་རིན་པོ་ཆེའི་ལུང་ལས་ནམ་མཁའི་སྙིང་པོ་རང་འོད་འབྲུག་གི་མཚན། ངག་གི་མིང་ཅན་ལྷོ་རོང་ཕྱོགས་སུ་འབྱུང་། ཞེས་པའི་ལུང་བསྟན་དང་། ཆོས་རྗེ་འགྲོ་བའི་མགོན་པོའི་ཞལ་ཆེམས་ལུང་བསྟན་ནང་ལུ། མ་འོངས་དུས་ན་ང་ཡང་དེར་འོངས་ནས། ལུགས་གཉིས་བསྟན་པའི་ལམ་སྲོལ་འབྱེད་དུ་འགྱུར་ཞེས་པ་དང་། གཞན་ཡང་ལྷོ་མོན་སྤྱི་མཐུན་གྱི་བསོད་ནམས་ཀྱི་རྟེན་འབྲེལ་གུང་འཛོམས་པ་ལུ་བརྟེན། རྗེ་བླ་མ་དགུང་ལོ་23བཞེས་པའི་སྤྱི་ལོ་1616རབ་བྱུང་10པའི་གི་མེ་འབྲུག་ལོ་ལུ། དགོན་བླ་མ་འོབས་མཚོ་པའི་དཔུང་གིས་བསུས་ཏེ་སྦེ་ལྷོ་ཕྱོགས་ཙན་དན་བཀོད་པའི་ལྗོངས་འདིར་ཆིབས་ཁ་བསྒྱུར་གནང་གནངམ་ཨིན། རྗེ་བླ་མ་ངག་དབང་རྣམ་རྒྱལ་ལྷོ་ལུ་ཕེབས་ད་ཆོས་རྗེ་འབྲུག་པ་ཀུན་ལེགས་ཀྱི་སྲས་ཕ་ཇོ་འབྲུག་སྒོམ་ཞིག་པོའི་གི་ཡང་སྲིད་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡབ་མེས་ཚེ་དབང་བསྟན་འཛིན་གྱིས་ རྟ་མགོའི་གདན་ས་བྲག་ཕུག་ལུ་འབངས་དང་བཅས་ཏེ་ཕུལ་བའི་ཉེར་ལེན་ལ་བརྟེན་གདན་ས་རྟ་མགོ་ལུ་བྲག་རྟ་མགྲིན་རང་བྱོན་བདུད་འདུལ་ཕུག་ལུ་སྦེ་དཔལ་ཡེ་ཤེས་མགོན་པོའི་གི་བསྙེན་སྒྲུབ་གནང་སྟེ་ཁ་བཞི་དབང་དུ་བསྡུ་བའི་རྟེན་འབྲེལ་བསྒྲིགས་ཏེ་ལུགས་གཉིས་འཁོར་ལོ་བསྒྱུར་བ་ང་། ང་ནི་ཀུན་གྱི་སྐྱབས་སུ་བཟང་། ཞེས་བཀའ་ཐམ་ང་ཡི་16གི་སེང་གེ་ང་རོ་སྒྲོགས་ཏེ་ས་ཆེན་ཀུན་ལུ་ཁྱབ་ཅི། དེ་ལས་རྗེ་བླ་མ་དགུང་ལོ་27བཞེས་པའི་སྤྱི་ལོ་1620ལུ་གདན་ས་ཐོག་མར་ལྕགས་རི་རྡོ་རྗེ་གདན་གྱི་གཙུག་ལག་ཁང་བཞེངས། རྒྱལ་ཁབ་ཞི་བདེ་གི་རྩ་བ་བསྟན་རྩ་དགེ་འདུན་གྱི་སྡེ་གསར་དུ་བཙུགས། དམ་ཆོས་འདུལ་བའི་ཕྱག་ལེན་གྱིས་གཙོས་པའི་མདོ་སྔགས་རིག་པའི་གཞུང་ལུགས་རྣམས་ཐོས་བསམ་སྒོམ་གསུམ་གྱི་སྒོ་ནས་ལྗོངས་འདིར་སྤེལ་བའི་བཀའ་དྲིན་མཛད་གནང་གནངམ་ཨིན། དེ་ལས་རིམ་པ་བཞིན་ཤ་འོག་པ་གསུམ་ལ་སོགས་པའི་ཡུལ་ལྗོངས་རྣམས་ལུ་ཞབས་ཀྱིས་བཅགས་ཤིང་བྱིན་གྱིས་བརླབ་པར་མཛད་དེ་སྨིན་གྲོལ་ཆོས་ཀྱི་ལམ་ལུ་བཀོད། སྤྱི་ལོ་1629ལུ་སེམས་རྟོགས་ཁ་གསང་སྔགས་ཟབ་དོན་ཕོ་བྲང་བཞེངས། ཆོས་སྲིད་བསྟན་པའི་དབུ་བརྙེས། རྒྱལ་སྲས་འཇམ་དཔལ་རྡོ་རྗེ་སྐུ་འཁྲུངས། དེའི་སྐབས་ཨོ་རྒྱན་རིན་པོ་ཆེའི་ལུང་ལས་རི་བོ་གླང་ཆེན་འགྱིང་འདྲའི་སྣ་སྟེང་ན། སྐྱེས་བུ་རྣམ་རྒྱལ་ཞེས་བྱའི་མཚན་ཅན་བྱོན། ཞེས་པ་དང་ཆུ་གཉིས་བར་དུ་སྒྲུབ་པའི་སྲོག་རྫོང་ཆགས། ཞེས་པའི་ལུང་བསྟན་དུས་ལུ་བབས་ཏེ་སྤྱི་ལོ་1637རབ་བྱུང་11པའི་མེ་མོ་གླང་གི་ལོ་ལུ་ལྗོངས་འདིའི་ཆོས་སྲིད་ཀྱི་ལྟེ་བ་ཐབས་ཤེས་ཆུ་བོ་གཉིས་འདུས་ཀྱི་སྦུག་ལུ་དཔལ་ལྡན་འབྲུག་པའི་གདན་ས་ལྟེ་བ་སྤུངས་ཐང་བདེ་བ་ཆེན་པོའི་ཕོ་བྲང་འདི་ཕྱག་བཏབ་གནང་། ནང་བསྟན་རྩ་དགེ་འདུན་གྱི་སྡེ་ཆེན་པོ་བཙུགས་ཏེ་སྐྱབས་རྗེ་མཁན་ཆེན་ཁྲི་རབས་དང་པ་པད་དཀར་འབྱུང་གནས་བསྐོ་བཞག་གནང་། རྗེ་དྲུང་པ་དམ་ཆོས་རྒྱལ་མཚན་ལུ་བཀའ་སྡོམ་མཛད་དེ་ཆོས་ཁྲིམས་དར་གྱི་མདུད་པ་བཞིན་དུ་བསྡམས་པའི་སྲོལ་བཏོད། ཕྱིའི་མངའ་འབངས་བདེ་བར་སྐྱོང་བའི་མི་བདག་སྡེ་སྲིད་དབུ་མཛད་ལུ་བཀའ་སྡོམ་མཛད་དེ་རྒྱལ་ཁྲིམས་གསེར་གྱི་གཉའ་ཤིང་བཏགས་པའི་ལྗིད་ཀྱིས་གནོན་པའི་བཀའ་སྲོལ་བཏོད་དེ། མདོར་ན་ལྷོ་ཁྲིམས་མེད་ལ་ཁྲིམས་དང་རྫ་ལུང་མེད་ལུ་ལུང་བཟློག་སྟེ་ལས་བྱེད་དགེ་བའི་སྣང་བ་དར་ལ་ཕབ། ཆོས་སྲིད་ལུགས་གཉིས་ཀྱི་ཉི་ཟླའི་སྣང་བ་ད་ལྟའི་བར་དུ་དགུང་ལས་ཡོལ་བ་མེད་པའི་བཀའ་དྲིན་མཛད་དེ། སྔར་ཡུལ་ལུ་ལྷོ་མོན་མི་ལུ་མོན་པ་ཟེར་གྲགས་ཡོད་མི་དེ་དུས་དེ་ལས་བཟུང་སྟེ་ཡུལ་ལུ་འབྲུག་ཡུལ་དང་མི་ལུ་འབྲུག་པ་ཟེར་བའི་མཚན་གྱི་སྙན་གྲགས་ཀྱིས་ས་སྟེང་ཀུན་ལུ་ཁྱབ་སོང་ཡི། རྗེ་བླ་མ་དགུང་ལོ་45བཞེས་པའི་སྤྱི་ལོ་1638རབ་བྱུང་11པའི་གི་ས་རྟ་ལུ་ཁ་བཞི་དབང་ལུ་བསྡུ་བའི་རྟེན་འབྲེལ་ལུ་དགོངས་ཏེ་འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་གི་རྫོང་བཞེངས། ཕྱི་ནང་མི་མཐུན་པའི་ཕྱོགས་ལས་རྣམ་པར་རྒྱལ་ཏེ་སྟོད་བོད་མངའ་རིས་ནས་སྨད་བལ་ཡུལ་ཚུན་ཚོད་དཔལ་ལྡན་འབྲུག་པའི་མངའ་འབངས་ལུ་བསྡུ་བར་མཛད་གནང་ནུག། རྗེ་བླ་མ་དགུང་ལོ་48བཞེས་པའི་སྤྱི་ལོ་1641ལུ་ཐིམ་ཕུག་རྡོ་སྔོན་རྫོང་ཕྱག་ཏུ་བཞེས། མཚན་བཀྲ་ཤིས་ཆོས་ཀྱི་ཕོ་བྲང་ཟེར་གསོལ་ཏེ་དཔལ་ལྡན་འབྲུག་པའི་གདན་ས་གཙོ་བོ་སྤུ་ན་ཁ་དང་ཐིམ་ཕུག་གཉིས་སྦེ་ཕྱེ་གནང་གནངམ་ཨིན། དེ་ལས་སྤ་གྲོ་རིན་སྤུངས་རྫོང་བཞེངས། སྟག་ཚང་སྒྲུབ་སྡེ་བཙུགས་ཏེ་སྦེ་ཡུལ་དབུས་ཀྱི་རྫོང་གཞིས་འདི་ཚུ་རིམ་པ་བཞིན་དུ་ཕྱག་བཏབ་གནང་ཞིནམ་ལས་ཆོས་སྲིད་ལུགས་གཉིས་ཀྱི་སྒོ་ལས་འབངས་རྣམས་བདེ་བར་སྐྱོང་བའི་བཀའ་དྲིན་མཛད་གནང་ཡི། དེ་བཟུམ་སྦེ་ཤར་ཕྱོགས་རྫོང་ཁག་ནང་ལུ་རྗེ་རང་གི་སྐུ་ཚབ་ཆོས་རྒྱལ་མི་འགྱུར་བརྟན་པ་དང་བླ་མ་རྣམ་སྲས་ཚུ་གིས་སྙིང་སྟོབས་དང་སྒྱུ་རྩལ་དུ་མའི་འཕྲུལ་གྱིས་སྦེ་ཆོས་རྩེ་རྫོང་། བྱ་དཀར་རྫོང་། ལྷུན་རྩེ་རྫོང་། བཀྲ་ཤིས་སྒང་རྫོང་། གཞོང་སྒར་རྫོང་། གཞལམ་སྒང་རྫོང་ལ་སོགས་པའི་རྫོང་གཞིས་འདི་ཚུ་ཕྱག་བཏབ་གནང་བ་གིས་མ་ཚད་པར་རྫོང་གཞིས་འདི་ཚུ་ནང་རྫོང་དཔོན་རེ་བསྐོས་ཏེ་སྦེ་བུམ་ཐང་སྡེ་བཞི། སྐུར་སྟོད་མདོ་བཞི། ཡང་རྩེ་ཚོ་ལྔ། བཀྲ་ཤིས་སྒང་ཚོ་10། གཞོང་སྒར་ཚོ་བདུན། མཁན་རིགས་རྣམ་གསུམ་སྦེ་བཅས་ཏེ་དཔལ་ལྡན་འབྲུག་པའི་གདུལ་ཞིང་ལུ་ཕུལ་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་ཕྱོགས་ཐམས་ཅད་དུ་དར་ཞིང་རྒྱས་པར་མཛད་དེ་ཤར་ཕྱོགས་ཀྱི་ཡུལ་ཕྱོགས་རྣམས་ཞི་བདེ་གི་དཔལ་ལ་བཀོད་པའི་བཀའ་དྲིན་མཛད་གནང་ཡི། དེ་བཟུམ་སྦེ་མཐའ་མཚམས་མོན་གྱི་ཡུལ་ལུ་དར་དཀར་བཀྲ་ཤིས་གཡང་རྩེ་གི་རྫོང་ཕྱག་བཏབ་གནང་སྟེ་མོན་ཆོས་ཀྱི་གླིང་ལུ་བསྒྱུར་གནང་། བྱང་མགར་ས་ལུ་མགར་ས་བཀྲ་ཤིས་མཐོང་སྨོན་གྱི་རྫོང་གཞིས་ཕྱག་བཏབ་གནང་། གཞན་ཡང་གླིང་བཞི་གཡུལ་རྒྱལ་རྫོང་། སྤ་གྲོ་འབྲུག་རྒྱལ་རྫོང་། ནུབ་བརྡ་གླིང་རྫོང་། ཆུ་ཁ་རྡོ་བ་རྫོང་ལ་སོགས་པའི་ ཡུལ་ཕྱོགས་སོ་སོ་གི་ས་གནས་ཀྱི་མེ་བཙའ་ལྟ་བུའི་རྫོང་གཞིས་འདི་ཚུ་ལ་ལུ་ཅིག་ཕྱག་བཏབ་གནང་ཚར། ལ་ལུ་ཅིག་ཕྱག་བཏབ་གནང་བཞིན་པ། ལ་ལུ་ཅིག་ཕྱིས་སུ་ཕྱག་བཏབ་གནང་དགོ་པའི་བཀའ་འདོམས་མཛད་གནང་ནུག། མདོར་ན་མཐུ་ཆེན་བླ་མ་ངག་དབང་རྣམ་རྒྱལ་དེ་མི་ལོ་35ཡི་རིང་ལུ་ཕྲིན་ལས་རྣམ་བཞིའི་སྒོ་འབུམ་ཕྲག་བརྒྱད་དེ། དེ་བཞིན་གཤེགས་པའི་འཁོར་ལོ་10དང་ཆོས་ཀྱི་རྒྱལ་པོའི་འཁོར་ལོ་10ཟུང་དུ་འབྲེལ་བའི་སྒོ་ནས་མི་སྲུན་ཀླ་ཀློས་གང་ཡིན་ལྷོ་རོང་འདི། གསང་ཆེན་འོག་མིན་གྱི་ཞིང་དང་མཚུངས་པར་རྒྱལ་ཁབ་ཆོས་ཀྱི་གླིང་དུ་བསྒྱུར་གནང་། དེ་ཚུན་ཚོད་གཙང་མའི་དམག་ཐེངས་གསུམ། རི་བོ་དགའ་ལྡན་པའི་དམག་ཐེངས་གསུམ་འོང་སྟེ་འབད་རུང་བླ་མའི་མཐུ་དང་ཆོས་སྐྱོང་གི་ནུས་པ་ལུ་གླགས་མ་རྙེད་པར་ཆོས་རྗེ་དཔལ་ལྡན་འབྲུག་པའི་མཐུ་ལུ་བཟློག་ར་མི་ནུས་ཟེར་བའི་གཏམ་གྱིས་རྒྱ་བོད་ཧོར་གསུམ་ལུ་ཁྱབ་སོང་ནུག། ཕྱིན་ཆད་དཔལ་ལྡན་འབྲུག་པའི་བསྟན་པ་དང་རྒྱལ་ཁབ་འདི་ལུ་གླགས་ལྟ་མཁན་ག་དེ་སྦེ་བྱུང་སྟེ་འབད་རུང་ཕུགས་ལུ་གནོད་མི་ཚུགས་ཟེར་བའི་ཞལ་བཞེས་ཡང་མཛད་གནང་ཡི། དེ་ཚུན་ཚོད་དམག་ལུ་ཤི་མི་ཚུ་གི་དོན་ལུ་བྱེ་བ་མཆོད་རྟེན་བཞེངས། ལྷན་སྐྱེས་དུང་ཕྱུར་གྱི་འབུམ་སྡེ་བཙུགས་ཏེ་འབྲེལ་ཚད་ལམ་དང་འབྲས་བུ་ལུ་བཀོད་གནང་སྟེ་རྗེ་བླ་མ་དགུང་ལོ་58བཞེས་པའི་སྤྱི་ལོ་1651རབ་བྱུང་11པའི་ལྕགས་ཡོས་ཟླཝ་གསུམ་པའི་ཡར་ངོ་གི་ཚེས་10གི་ཉིནམ་འདི་ལུ་བླ་མ་ལྷ་དང་ཆོས་སྐྱོང་སྲུང་མའི་ལུང་བསྟན་དང་འཁྲིལ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ཐུགས་དམ་འོད་གསལ་གྱི་བུག་སྒོ་བསྡམས། རིམ་གཉིས་ཀྱི་རྣལ་འབྱོར་ལ་ཞུགས་ཏེ་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་ཚུལ་བསྟན། དེ་ལས་བསྟན་པའི་གཏད་རབས་རྗེ་མཁན་ཁྲི་རབས་དང་སྡེ་སྲིད་རིམ་པར་བརྒྱུད་པ་རྣམས་ཀྱིས་རྒྱལ་ཁབ་ཞི་བདེ་གི་དཔལ་ལ་འགོད་དེ་ཆོས་སྲིད་ལུགས་གཉིས་ཀྱི་ཆབ་སྲིད་སྐྱོང་སྟེ་འབད་རུང་བརྒྱུད་འཛིན་གྱི་རྒྱལ་པོ་མེད་པར་རྒྱལ་སྲིད་ཧབ་ཐོབ་རྐྱབ་པའི་སྡེ་འཁྲུག་གིས་མི་སེར་བརྡབ་གསིག་རྐྱབ་སྟེ་བདེ་སྐྱིད་མེད་པར་གྱུར་པའི་སྐབས་གྲྭ་ཚང་འཕགས་པའི་དགེ་འདུན་དང་ཤར་ནུབ་གཞུང་གསུམ་གྱི་མི་སེར་སྤྱི་མཐུན་གྱིས་གསོལ་བ་བཏབ་སྟེ་གདན་ས་སྤུངས་ཐང་ཁ་ལུ་བརྒྱུད་འཛིན་གྱི་རྒྱལ་པོའི་སྲོལ་ཐོག་མར་བཏོད་པ་ནས་བཟུང་མཐུ་ཆེན་བླ་མ་བསམ་བཞིན་དུ་ཆོས་ཀྱི་རྒྱལ་པོའི་གཟུགས་སུ་བྱོན་པ་ལུང་བསྟན་ཅན་གྱི་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་རིམ་བྱོན་ཚུ་གིས་རྒྱལ་ཁབ་ཆོས་བཞིན་དུ་བསྐྱངས་གནང་བའི་བཀའ་དྲིན་ལུ་བརྟེན་དཔལ་ལྡན་འབྲུག་པའི་རྒྱལ་ཁབ་ཟེར་འཛམ་གླིང་མཐའ་དབུས་ཀུན་ལུ་གྲགས་ཡོད་པའི་བཀའ་དྲིན་སེམས་ལུ་དྲན་ཞིནམ་ལས་རྒྱལ་ཁབ་ནང་ལུ་སྤྱིར་གྱི་སངས་རྒྱས་ཀྱི་བསྟན་པ་དར་ཞིང་རྒྱས། སྒོས་སུ་མི་དབང་ཆོས་རྒྱལ་ཡབ་སྲས་སྐུ་ཚེ་བརྟན་ཅིང་རྒྱལ་ཁབ་ཞི་བདེ་དང་བདེ་སྐྱིད་ཀྱི་ངང་ལུ་གནས་བཅུག་ཟེར་བའི་ཐུགས་སྨོན་མགྲིན་གཅིག་ཏུ་གནང་གནང་ཟེར་ཞུ་ནི་དང་། ཨོ་རྒྱན་རིན་པོ་ཆེའི་ཞལ་ལས་ཨོ་རྒྱན་ང་དང་རྟག་ཏུ་བཀའ་གྲོས་མཛད། དེ་དག་སུ་འཕྲད་བདེ་བ་ཅན་དུ་སྐྱེ་ཞེས་པའི་ལུང་བསྟན་ནང་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གི་ཞལ་ག་གིས་མཇལ་རུང་རིང་ལུགས་ག་གིས་འཛིན་རུང་ཁོང་ལུ་གསོལ་བ་ག་གིས་བཏབ་སྟེ་འབད་རུང་མི་དེ་བདེ་བ་ཅན་གྱི་ཞིང་ལུ་སྐྱེ་ཚུགསཔ་ཐག་ཆོད་ཨིན་ཟེར་གུ་རུ་རིན་པོ་ཆེ་གིས་གསུངས་གནང་ཡོདཔ་ལས་ད་རེས་ཀྱི་དུས་བཟང་པོ་འདི་ལུ་བདེ་བ་ཅན་གྱི་ཞིང་ལུ་སྐྱེ་ནི་གི་སྨོན་ལམ་གྱི་མཚམས་སྦྱར་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན།